འབད་ཞིནམ་ལས་སྦེ་ཏེ་ཡབ་བསྟན་པའི་ཉི་མའི་གི་ད་དགོངས་རྫོགས་འདི་ཚུ་རིམ་པ་འདི་ཚུ་ཆ་མཉམ་ར་སྒྲུབ། དེ་ལས་ཡབ་བསྟན་པའི་ཉི་མའི་གི་དབུ་ཐོད་ལ་སོགས་པའི་གི་ད་སྐུ་གདུང་རིང་བསྲེལ་མང་རབས་ཅིག་ཡོད། ད་ཨ་ནི་འདི་ཚུ་ཡང་ག་ར་ཏེ་རྟེན་སྒམ་ནང་ལུ་བཙུགས། ད་དེ་གི་ཏེ་སྐུ་གདུང་མཆོད་རྟེན་ཅིག་བཞེངས་ནི་གི་ཐུགས་བཞེད་གནང་ཡི། ཨ་ནི་ལས་གནང་གནངམ་ཨིན་ཟེར་མས། དེ་ཁར་རྟ་མགོ་ར་བཞུགས་ནུག་ལགས། ད་ཨ་ནེམ་ཅིག་གི་བར་ན་ཀོ་ལུ་ཏེ་དཔལ་འབྲུག་པ་རིན་པོ་ཆེ་ཏེ་ཐུགས་དམ་ལས་གྲོལ། ད་ཨ་ནེམ་ཅིག་སྦེ་བཞུགས་ཅིག་བར་ན་ཀོ་ལུ་དེ་ལས་ཏེ་རོགས་མར་སྐྱབས་ཆ་གི་སྦྱིན་བདག་ཏེ་ད་སྐྱབས་ཆ་ལུ་སྐྱབས་ཆ་གི་ཚུ་ང་བཅས་ར་ཏེ་ཧེ་མ་དཔལ་འབྲུག་པ་རིན་པོ་ཆེ་གི་ཡབ་བསྟན་པའི་ཉི་མའི་སྐབས་ལས་ར་ཁོང་མཆོད་ཡོན་སྦྱིན་བདག་ཨིན་མས་པ། དེ་གི་ནང་ཏེ་ཉིད་ལས་ཏེ་མར་སྐྱབས་ཆ་རིན་ཐང་ཁ་གི་ཕྱུགཔོ་ཏེ་ད་ཕྱུགཔོ་དར་ཕྱུག་རྒྱལ་མཚན་ཟེར་མི་འདི་གནམ་མེད་ས་མེད་ཀྱི་ཕྱུགཔོ་ཏེ་གནམ་ཕྱུག་ས་ཕྱུག། ཏེ་ཁོ་གི་ལྟོ་ཚང་ར་ཏེ་མར་རྒྱ་ཀ་ཏི་ཁ་གི་རྒྱལཔོ་ཏེ་ག་ཅི་ལོ་འདི་ཚུ་ཨིན་ཟེར་མས་པ་ཨིན་མས། ད་ཨ་ནི་བཟུམ་ཏེ་རྒྱ་གར་གྱི་རྒྱལཔོ་དང་གཅིག་ཁར་ཡང་ཏེ་ལྟོ་ཚང་འབད་ཚུགས་པའི་གི་ཕྱུགཔོ་ཨིན་པས། ཏེ་ད་ཨ་ནི་འབད་ནི་འདི་གིས་ཏེ་ཕྱུགཔོ་དར་ཕྱུག་རྒྱལ་མཚན་གྱིས་སྦེ་ཏེ་འགོ་འདྲེན་འཐབ། ཏེ་ནཱ་ལས་མར་དཔལ་འབྲུག་པ་རིན་པོ་ཆེ་ཏེ་མར་སྐྱབས་ཆ་གི་ཁ་ཐུག་ལུ་ཏེ་གདན་འདྲེན་ཞུ། ད་ཨ་ནི་སྐྱབས་ཆ་རིན་ཐང་ཁ་གི་ལྷ་ཁང་ནང་ལུ་ཏེ་ད་རེས་ནངས་པ་ཡང་ལྷ་ཁང་ཆུང་ཀུ་ཅིག་འདུག་པ་སྨོ། ད་ཨ་ནཱ་བཞུགས་ཏེ་གི་སྦེ་ཏེ་མར་བཞུགས། ད་ཨ་ནི་སྦེ་ཏེ་གཞན་ཕྱུགཔོ་དར་ཕྱུག་རྒྱལ་མཚན་ཟེར་མི་འདི་ད་ཕྱུག་པོའི་གི་ལོ་རྒྱུས་སླབ་དགོ་པ་ཅིན་ཏེ་ད་ཨ་ནི་སྦེ་ཨིན་མས་སྨོ་ཤིག། ད་མར་རྒྱ་ཀ་ཏི་ཁ་ཡི་གི་རྒྱལཔོ་ད་ཨ་ནི་འདི་ཚུ་དང་གཅིག་ཁར་ལུ་ཡང་ཏེ་ལྟོ་ཚང་སྦེ་བཟོ་ཚུགས་པའི་ད་རྒྱུ་ཕྱུགཔོ་གནམ་ཕྱུག་ས་ཕྱུག་ཅིག་མེན་པ་ཅིན་རོགས་རྒྱལཔོ་གི་ཁོ་ཡང་འབད་བཏུབ་ག་ཏེ་མར་དམ་གཅིག་གི་རྒྱལ་ཁབ་སོ་སོ་གི་མི་ཨིན་མས། ད་ཨ་ནི་སྦེ་འབད་ད་ཕྱུགཔོ་དར་ཕྱུག་རྒྱལ་མཚན་གྱིས་ད་ཨ་ནི་སྦེ་མར་གདན་འདྲེན་ཞུ་འབད་ཞིནམ་དེ་ལས་ཏེ་དཔལ་འབྲུག་པ་རིན་པོ་ཆེ་མར་ཏེ་ཕྱག་ཞུ་མི་དང་བཅས་པ་ཏེ་ཕྱུགཔོ་དར་ཕྱུག་རྒྱལ་མཚན་གྱི་རྩ་བའི་བླམ་སྦེ་བསྟེན། ཏེ་མར་སྐྱབས་ཆ་ལུ་གདན་འདྲེན་ཞུ། ཏེ་མར་གསོལཝ་བཏབ་བཞིན་དུ་མར་བྱོན། ཏེ་མར་བྱོན་མི་གི་སྐབས་ལུ་དེ་ལས་ཏེ་རོགས་སྐྱབས་ཆ་གི་སྦྱིན་བདག་གཞན་འདི་ཚུ་གིས་གནམ་མེད་ས་མེད་དཔལ་འབྲུག་པ་རིན་པོ་ཆེ་ལུ་ཏེ་དད་པ་དང་མོས་གུས་དེ་ལས་ཏེ་དགའ་སྤྲོ་ཚད་མེད་པའི་གི་སྒང་ལས་ཏེ་ད་སྐྱབས་ཆ་རིན་ཐང་ལྷ་ཁང་གི་ཏེ་གདོང་ཁ་ལུ་སྤང་ནང་ལུ་ཁྲི་བརྩིགས། ཁྲོམ་དབང་འདི་ཚུ་གནང་། འབུལ་བ་འདི་ཚུ་ཡང་ཏེ་གནམ་མེད་ས་མེད་ཀྱི་ཏེ་མ་བཏུབ་བཏུབ་སྦེ་ཏེ་ཕུལ་ཡི་གི་ལོ་རྒྱུས་མས་ལགས། ཨིན་མས། འབུལ་བ་འདི་ཚུ་ཡང་ཏེ་མ་བཏུབ་བཏུབ་སྦེ་ཕུལ། དེ་ལས་ཏེ་ག་ཅི་ལོ་ཕྱུགཔོ་དར་ཕྱུག་རྒྱལ་མཚན་ཏེ་ཁོ་ར་གིས་ར་ཏེ་གནམ་མེད་ས་མེད་ཀྱི་ཏེ་ད་ག་ཅི་ལོ་གསེར་དྲག་དངུལ་དྲག་གི་ཏི་རུ་འདི་ཚུ་ཏེ་ད་ཆ་མཉམ་ར་ཏོག་ར་ནང་བསྡམས། མར་ཐང་ཟེར་ཨ་ནི་མར་གྱི་ཨ་ནི་ཀོཝ་གི་ཕྱི་ལས་ཀོཝ་གི་སྦེ་བཙེམས། དང་ཕུ་ད་ད་རེས་ནངས་པ་མར་ཐང་ཟེར་མི་མཐོང་ནི་མིན་ནུག་པ། མར་གྱི་དོ་ཨིན་མས། ཕྱི་ལས་ཀོཝ་གི་བཙེམས་ནང་ཁོ་ན་མར་ཏག་ཏག་སྦེ་སྡོད་དེ་ད་ཨ་ནི་འདི་ཚུ་དང་དེ་བཟུམ་སྦེ་འབྲུ་ནོར་བསམ་གྱིས་མི་ཁྱབ་པ་ཕུལ་ཏེ་གི་སྦེ་ད་ཨ་ནི་སྦེ་ཏེ་ད་མར་ཐང་གི་ད་ཨ་ནི་འབུལ་བ་འདི་ཚུ་ཏེ་མར་ཏེ་སྤང་སྐོར་རྐྱབ། ད་ཨ་ནི་སྦེ་ཕུལ་ལོ་རྒྱུས་མས། ཏེ་ད་འབུལ་བ་གནམ་མེད་ས་མེད་བསམ་གྱིས་མི་ཁྱབ་པ་ཕུལ། ད་ཕྱུགཔོ་དར་ཕྱུག་རྒྱལ་མཚན་ཁོ་ར་གཅིག་གིས་ར་ད་ཨ་ནེམ་ཅིག་ཕུལ་ཁར་ལུ་གཞན་ཏེ་ད་སྐྱབས་ཆ་བའི་གི་སྦྱིན་བདག་ཡོད་རུང་ཡོད་ཚད་ཅིག་དེ་ནང་འཛོམས་ཏེ་གི་ཨ་ནི་འབདཝ་ད་ལུ་ཏེ་ཨ་ནི་གོ་ཏེ་དཔལ་འབྲུག་པ་རིན་པོ་ཆེ་གིས་དེ་ལས་ཏེ་ཕར་ཨ་ནི་མར་ཐང་འདི་ཚུ་ལུ་ཨ་ནི་སྦེ་སྤྱན་གྱིས་ཟུར་གྱིས་ཚར་གཅིག་གཟིགས་སྦེ་སྦེ་ཏེ་ཁོ་གི་ཕྱག་ཞུ་མི་ཉེ་གནས་འདི་ཏེ་བསྟན་འཛིན་རྣམ་རྒྱལ་ཟེར་མི་འདི་ཨིན་ནུག་མས། ཏེ་བསྟན་འཛིན་རྣམ་རྒྱལ་ལུ་གསུངམ་མས་ཟེར་མས། ཨ་ནཱ་ལུ་མར་ཐང་160ཡོད། ཏེ་ཁྱོད་ཀྱིས་ལེགས་ཤོམ་སྦེ་བདག་འཛིན་འབད་སྨ་རེ་ཟེར། ཏེ་ཨ་ནི་ཡུད་ཐེངས་ཅིག་གིས་མ་གཟིགས་ཟེར་མས་པ་ཏེ་ཅིན། ཏེ་ཁོ་གིས་ག་དེ་སྦེ་ཨིན་ན་མནོ་སྦེ་སྦེ་ལོག་ཤུལ་ཤུལ་ཁོ་གིས་མར་ཐང་འདི་རེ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 ་སྦེ་གྱངས་ཁ་རྐྱབ་པའི་སྒོ་ལས་160ཀྲིག་ཀྲི་མས་ཟེར་མས། མར་གྱི་དོ་ར། ད་ཅ་ལ་གཞན་མ་ཚུ། དེ་ལས་ཏེ་ཝའི་ད་བླམ་འདི་མངོན་ཤེས་མཁྱེན་མས་མནོ། མར་དད་པ་སྐྱེས་པའི་གི་ཁར་ལུ་ཝའི་ནཱ་ལས་ཕར་ཏེ་ད་བླ་མའི་གི་སྐུ་ཆས་འདི་ཚུ་ང་བཅས་ར་གཟབ་གཟབ་འབད་དགོ་པས་མས། ག་ཅི་ཡོད་རུང་བླ་མ་གིས་ཏེ་ཀྲིག་ཀྲི་སྦེ་མཁྱེན་མས་ཟེར། ད་ཨ་ནི་སྦེ་འབད། དེ་ལས་ཏེ་ཨ་ནི་གི་འབུལ་བ་འདི་ཚུ་གིས་གཞི་བཞག་སྟེ་གི་སྦེ་ཏེ་ད་ང་བཅས་ཡབ་བསྟན་པའི་ཉི་མའི་གི་ཏེ་ད་སྐུ་གདུང་མཆོད་རྟེན་དངུལ་འབུམ་མཆོད་རྟེན་བཞེངས་ནི་འདི་ཐུགས་བཞེད་ཨ་ནི་གུ་གནང་གནངམ་ཨིན་ཟེར་མས་པ། ཡ་ད་ཨ་ནི་འདི་ཚུ་ད་མར་ལས་གསེར་དངུལ་འདི་ཚུ་ཏེ་ལེ་ཤ་ལེ་ཤ་ཅིག་ར་ཐོབ་འབད་ཞིནམ་ད་ཨ་ནི་གིས་གཞི་འབད་ཞིནམ་སྦེ་ད་དེ་ཚུ་ཁོང་གིས་ཕུལ་མི་འདི་ཚུ་བར་དོ་མེན་མས་ཏེ་སྨོ། ད་ཨ་ནི་སྦེ་ཏེ་གནམ་མེད་ས་མེད་འབུལ་བ་ཧ་ལས་པའི་ཕུལཝ་ད་ལུ་དེ་ནང་ལུ་སྐྱབས་ཆ་བའི་མི་གཅིག་གིས་སླབ་ཡི་ཟེར་མས། ད་འབུལ་བ་ལུ་ད་ཧ་ལས་ཏེ་གི་ཁོང་ཡང་ཏེ་བླམ་ལུ་འབུལ་བ་ཨ་ནི་སྦེ་ཕུལ་ཡི་ཟེར། ཏེ་ཁོང་གིས་སླབ་ཡི་ཟེར་མས་པ་ཏེ། ཡ་ད་ད་རེས་ཀྱི་འབུལ་བ་འདི་ཏེ་ད་དཔལ་འབྲུག་པ་རིན་པོ་ཆེ་ལུ་ཏེ་ཁྱོད་སངས་རྒྱས་ཨིན་པ་ཅིན་ཏེ་ང་བཅས་ཆ་ཁྱབ་འཁྱིད་ཡི་ཟེར། ཁྱོད་སངས་རྒྱས་མེན་པ་ཅིན་ཏེ་ད་ཁྱོད་ར་འཁྱིད་ཟེར། ད་ག་ཅི་སྨོ་ཟེར་བ་ཅིན་ཏེ་སངས་རྒྱས་ཨིན་པ་ཅིན་ཏེ་སངས་རྒྱས་ལུ་འབུལ་བ་ག་དེམ་ཅིག་ཕུལ་རུང་ཏེ་ཁོང་ར་ལུ་ཚོགས་བསག་ནི་མས། བསོད་ནམས་བསག་ནི་མས་སྨོ། སངས་རྒྱས་མེན་པ་ཅིན་ད་ཁྱོད་ཁ་ཅིག་འབག་ནུག་ཟེར་ལོ་རྒྱུས་མས་པ་ཏེ་ཨིན་མས། ཏེ་སྦྱིན་བདག་ཚུ་གིས་ད་ཨ་ནི་སྦེ་ཕུལ་གྱི་ལོ་རྒྱུས་འདུག་ལགས། ད་ཨ་ནི་གུ་ལུ་ཏེ་ད་ད་ལྟོ་ཏེ་ད་དཔལ་འབྲུག་པ་རིན་པོ་ཆེ་དེ་ནང་ལུ་དབང་གནང་། ཏེ་ད་རྡོ་ཡི་བཞུགས་ཁྲི་བརྩིགས། དེ་གུ་ལུ་ཏེ་སྦྱིན་བདག་འདི་ཚུ་འཛོམས། དབང་ཡང་ཕུལ། དབང་ཡང་གནམ་མེད་ས་མེད་སྤུངས་ཏེ་ཕུལ་སོ་ཡི་ཟེར། ད་ལྟོ་ཡང་ཏེ་ད་སྐྱབས་ཆ་རིན་ཐང་ཁ་ཡི་ལྷ་ཁང་གི་སྦོ་ལོགས་ཁར་ཡོད་ཟེར་མས་པ་ལགས། ད་ང་བཅས་འདི་མར་མཇལ་བར་མ་ལྷོད་པས། ད་རྣམ་ཐར་ནང་ཐོན་རིགས་ཐོན་ཚད་ཅིག་ཆ་མཉམ་ར་མཇལ་བར་མ་ལྷོདཔ་ཙང་ཙང་འབད་སྦེ་ཏེ་ཨ་ཙི་རེ་ལོ་རྒྱུས་ཏེ་ང་བཅས་ཀྱིས་ཕར་དག་ཏོག་ཏོ་སྦེ་སླབ་མ་ཚུགས་མི་འདི་ཨ་ནི་མས་པ་ལགས། ང་བཅས་ར་གི་མིག་གིས་མཐོང་མཇལ་མཇལཝ་ཅིག་འབད་བ་ཅིན་ད་ཨ་ནཱ་ལུ་ཨ་ནི་སྦེ་ཡོད། ཨ་ནི་ཨ་ནི་སྦེ་ཨིན་ཟེར་ཏེ་ཕར་ངོ་མ་སྦེ་ཏེ་སླབ་ཚུགས་པས་སྨོ། ད་ རང་གིས་མ་ལྷོད་ཞིནམ་ལས་ཏེ་ཁྲི་རེ་སྐབས་སུ་ང་བཅས་ཀྱིས་ཨ་ཙི་རེ་ཏེ་འཛོལ་འཛོལཝ་མས་པ། ཏེ་ཕར་ས་ཆ་ནང་དངོས་སུ་མ་ལྷོད་པའི་སྐྱོན་འདི་ཨ་ནེམ་ཅིག་འདུག་པ་ལགས། ཨ་ནི་སྦེ་མས། ད་ཨ་ནི་སྦེ་སྦེ་དེ་ལས་ད་ཨ་ནི་མར་སྐྱབས་ཆ་ལུ་ཧ་ལམ་ཡུན་རིང་སུ་ཅིག་སྦེ་ར་བཞུགས་བཞུགསཔ་ཨིན་མས། ཏེ་སྐྱབས་ཆ་རིན་ཐང་ཁ་ད་ག་ཅི་ལོ་སྐྱབས་ཆ་ཕྱུགཔོ་ཏེ་དར་ཕྱུག་རྒྱལ་མཚན་གྱི་ཁྱིམ་ནང་འོང་ནི་མས་བཞུགས་ཟེར། ཨ་ནཱ་བཞུགསཔ་ད་ལུ་ད་ཨ་ནི་དར་ཕྱུག་གི་ཕྱུགཔོ་དར་ཕྱུག་རྒྱལ་མཚན་གྱིས་དེ་ལས་ཏེ་ཁོ་རའི་གི་ལྟོ་ཚང་མར་རྒྱ་གར་ཁྲི་ཁ་གི་རྒྱལཔོ་རཱ་ཛ་པདྨ་ནཱ་ར་ཡན་ཟེར་མས། ད་ཨ་ནི་ལུ་ཏེ་ཡར་ལས་མར་ལཱ་ཁག་སྦེ་མི་བཏང་། ཏེ་ད་ཡར་ལས་མར་ཡི་གུ་བཏང་། ཏེ་ཞུ་ཡིག་ཕུལ། ཏེ་ཡར་ཧེ་མ་ཏེ་ཨ་ནི་རཱ་ཛ་པདྨ་ནཱ་ར་ཡན་འདི་ཧེ་མ་མར་སྐྱབས་ཆ་བྱོནམ་ད་ལུ་ག་ཅི་ལོ་ཡབ་བསྟན་པའི་ཉིམ་སྐྱབས་ཆ་བྱོནམ་ད་རཱ་ཛ་པདྨ་ནཱ་ར་ཡན་དང་གཅིག་ཁར་འབྲེལ་བ་ཡོད་དོ་འོང་ནི་མས་པ། ཕྱུགཔོ་དར་ཕྱུག་རྒྱལ་མཚན་གྱིས་བཟོ་བཟོཝ་འོང་ནི་མས། ད་ནཱ་ཚིག་གི་འཕྲོ་མཐའ་དང་ཤེས་པས་པ། ད་ཨ་ནི་འབདཝ་ད་ལུ་ཏེ་ཁོ་གིས་མར་རཱ་ཛ་ལུ་ཡི་གུ་ག་དེ་སྦེ་ཕུལ་ནུག་ཟེར་བ་ཅིན་ཕྱུགཔོ་དར་ཕྱུག་རྒྱལ་མཚན་གྱིས་ཏེ་ཧེ་མ་ཡར་འབྲུག་ར་ལུང་ལས་བྱོན་མི་གི་ཏེ་གུ་རུ་བསྟན་པའི་ཉི་མའི་གི་སྲས་ཏེ་སྐུ་གཞོན་ནུ་ཅིག་ད་ལྟོ་ནཱ་ང་འབད་ས་ལུ་གདན་དྲངས་ཏེ་གི་ཡོད་ཟེར། ཁྱོད་ར་ཡང་ཁོ་ལུ་ཏེ་ཞབས་ཏོག་བསྙེན་བཀུར་ཞུ་ནི་གི་ཏེ་ད་འདོད་པ་ཡོད་པ་ཅིན་ཏེ་ད་ད་རེས་ཕུལ་ནི་མས་ཟེར་ནཱ་མར་ལཱ་ཁག་སྦེ་མི་བཏང་སྟེ་འབདཝ་ད་ལུ་དེ་ལས་འབད་དེ་མར་ལས་རཱ་ཛ་གིས་ཏེ་གནམ་མེད་ས་མེད་དགའ་ར་སྟེ་ད་ཨ་ནི་ཡི་གུ་འདི་མར་ལྷོད། ཡབ་བསྟན་པའི་ཉིམ་དང་ཞལ་འབྲེལ་ཡོད་དོ་མས་ཧེ་མ་ལས་སྨོ། ད་ཨ་ནི་འབད་ནི་འདི་གིས་ད་ཁོང་ཏེ་ད་མར་ལས་རྒྱ་གར་གྱི་བློན་པོ་ཅིག་ལཱ་ཁག་སྦེ་ར་བཏང་ནུག་ཟེར་མས། ད་བཏང་དེ་ལས་ད་ཁོང་ཡབ་བསྟན་པའི་ཉི་མའི་གི་སྲས་ར་ཨིན་པ་ཅིན་འདི་ལོག་པ་ཡང་ང་འབུལ་བ་ཕུལ་དགོ་ཟེར་གནམ་མེད་ས་མེད་སྤྲོ་བ་སྐྱེས་ཏེ་གི་སྦེ་ཏེ་མར་ལས་ཡར་འབུལ་བ་འདི་ཚུ་ཏེ་ད་ཕུལ། དེ་ལས་ཏེ་ག་དེ་དྲག་དྲག་ང་བཅས་ལུ་ཡང་སྐྱབས་འཇུག་ག་དེ་དྲག་དྲག་གནང་དགོ་ཟེར། ཨ་ནི་གི་སྐབས་ལུ་ཏེ་མར་ལས་ཡར་འབུལ་བ་ཏེ་ད་ཚེ་རྒྱ་གར་ནང་ལས་ཡར་ཏེ་རྒྱལཔོ་རཱ་ཛ་པདྨ་ནཱ་ར་ཡན་གྱིས་ཏེ་ད་རྒྱ་གར་གྱི་དངུལ་གྱི་མཁར་ཆ་ཁ། དེ་ལས་དངུལ་གྱི་དུང་ཆ་གཅིག། དེ་ལས་དངུལ་ཀྲམ་དང་གསེར་ཀྲམ་དང་བསྡམས་མི་ཐུམ་ཟེར་ཨ་ནི་སྦེ་གཙང་ཁུག་བཟུམ་སྦེ་བསྡམས་ཏེ་བསྐྱལ་ནི་ཡོདཔ་སྨོ། དེ་ལས་གླངམོ་ཆེ་གི་མཆེཝ། དེ་ལས་ཆིབས་དུར་ཁྱི་ཟེར་ཆིབས་ཅིག་ཕུལ་ཕུལཝ་མས། དེ་བཟུམ་སྦེ་རྒྱ་གར་གྱི་ཏེ་རས་དང་ཟོང་ཏེ་ང་བཅས་ར་ད་ཟོང་ལུ་སྐྱ་ཟོང་དང་དམར་ཟོང་ཟེར་འདུག། ཨ་ནི་འདི་ཚུ་འབུལ་བ་བསམ་གྱིས་མི་ཁྱབ་པ་ཕུལ་བཏངམ་ད་ལུ་ད་ཨ་ནི་ལུ་དཔལ་འབྲུག་པ་རིན་པོ་ཆེ་ཏེ་ཐུགས་མཉེས་ཏེ་གི་སྦེ་ནཱ་ལས་མར་ཏེ་དཔལ་འབྲུག་པ་རིན་པོ་ཆེ་གི་ཞུ་ཡིག་གི་མར་ལས་ཏེ་རྒྱལ་པོ་གིས་ཕུལ་ཞུ་ཡིག་གི་ལན་ལུ་ཚེ་སྔོན་སྨོན་ལམ་བཏབ་པའི་གྲོགས་པོ་ཁྱོད། སྐྱེས་ནས་ཡུལ་གྱིས་བསྐྱལ་ཡང་མཐུ་ཡིས་འདྲིས་ཟེར། ད་ང་བཅས་གཉིས་ཚེ་སྔོན་མ་ལས་སྨོན་ལམ་བཏབ་སྟེ་གི་སྦེ་དེ་ལས་ཏེ་ཁྱོད་དང་ང་ཆ་རོགས་ཏེ་ད་ཚེ་སྔོན་མ་ལས་ཀྱི་ཆ་རོགས་ཨིན་ཟེར། ཏེ་ང་བཅས་གཉིས་ཀྱིས་ད་ཡུལ་སོ་སོ་སྦེ་ད་ང་སྐྱེས་ས་བོད་ལུང་པ་ཁྱོད་རྒྱ་ལུང་པ་ཏེ་ཡུལ་བར་ན་ཁོ་ཐག་རིང་སྟེ་འབད་ས་ཅིག་རུང་ཏེ་ང་བཅས་ར་གི་སེམས་འདི་མཐུན་ཏེ་གི་སྦེ་མཐུ་ཡིས་གཅིག་ཁར་འདྲེས་ཏེ་ཡོད་ཟེར། ཁྱོད་ཀྱིས་མར་ལས་ཡར་འབུལ་བ་དང་ཏེ་ཞུ་ཡིག་འདི་ཚུ་མ་བཏུབ་བཏུབ་སྦེ་ཏེ་གནང་མི་འདི་ཏེ་ང་ལུ་འཕྲོད་དེ་ང་གནམ་མེད་ས་མེད་སེམས་དགའ་ཡི་ཟེར། ང་གིས་ཏེ་དེ་ལས་བརྟེན་ཏེ་གི་ནཱ་ལས་མར་ཏེ་ཁྱོད་ལུ་འབུལ་བ་འདི་ཚུ་ལུ་བསྔོ་བ་སྨོན་ལམ་བྱང་ཆུབ་ཀྱི་རྒྱུ་ལུ་བསྔོ་སྟེ་བཞག་སྟེ་གི་ཁྱོད་ར་ཏེ་ཚེ་འདི་ལུ་ཡང་འདི་ལ་ཏེ་ཕྱི་མ་ཡང་སྐྱིད་པའི་གི་སྨོན་ལམ་ང་གིས་བཏབ་འོང་ཟེར། དེ་ལས་སྦེ་ལོག་ཤུལ་ཤུལ་ད་ནི་རྣམ་ཐར་རྒྱ་མཚོ་སྙིང་པོ་ནང་འབད་བ་ཅིན་ཏེ་ལོག་ཤུལ་ཤུལ་ཚུ་འདུག། ལོག་ཤུལ་ཤུལ་ལས་ཏེ་ང་བཅས་ར་དཔལ་འབྲུག་པ་རིན་པོ་ཆེ་གིས་ཏེ་དེ་ལས་ནཱ་ལས་མར་ཏེ་ད་རྒྱ་གར་ཁྲི་ཁ་ཡི་རྒྱལཔོ་ཏེ་རཱ་ཛ་པདྨ་ནཱ་ར་ཡན་ལུ་ཏེ་ཁྱོད་ལྷ་དབང་ཕྱུག་བསྟེནམ་ལས་འདི་ཏེ་ད་ཚེ་འདི་ཕྱི་གཉིས་ཀྱི་སྐྱབས་གནས་དཀོན་མཆོག་གསུམ་བསྟེན་པ་ཅིན་བཟང་ཟེར། ཏེ་ནཱ་ལས་མར་ཏེ་ལག་རྟགས་འདི་ཚུ་ཕུལ། བཀའ་ཤོག་འདི་ཚུ་གནང་འབདཝ་ད་ལུ་དེ་ལས་ཏེ་ནཱ་ལས་མར་ཏེ་ད་གོས་ཆེན་གྱི་གོ་སྨོ། དེ་ལས་ཆིབས་གུ་རྐྱབ་ནི་གི་ཆིབས་སྒ་ཏེ་ཨ་ནི་འབྲུག་རིས་སྦེ་བཀོ་བཀོ་ཨ་ནི་འདི་ཚུ་གནང་སྦེ་སྦེ་འབདཝ་ད་ལུ་དེ་ལས་ཏེ་མར་ལས་ཡར་ཏེ་རཱ་ཛ་གིས་ཏེ་ད་དུས་དང་དུས་སུ་ར་ཏེ་དཔལ་འབྲུག་པ་རིན་པོ་ཆེ་གི་ཞབས་ས་ལུ་ཞུ་ཡིག་ཏེ་མར་ལས་ཡར་ཕྱག་རྟགས་འདི་ཚུ་ཕུལ། ཁ་ལུ་ཏེ་ལྷག་པར་དུ་ང་གིས་ལྷ་དཀོན་མཆོག་གསུམ་མ་སྤངས་པར་དཀོན་མཆོག་གསུམ་གྱི་སྐྱབས་འོག་ར་ཡོད་ཟེར་བའི་གི་རྟགས་མཚན་སྦེ་ཏེ་ད་ཏཱ་ལའི་ལོ་མ་ལུ་བྲིས་བྲིས་ཀྱི་ཏེ་རྒྱ་གར་གྱི་སཾསྐྲྀཏ་ཀྱི་སྐད་ནང་སྦེ་ཏཱ་ལའི་གི་ལོ་མ་ཟེར་བ་ཅིན་ཤིང་ཏཱ་ལའི་གི་འདབ་མ་གུ་བྲིས་བྲིས་ཀྱི་དེ་ལས་བརྒྱད་སྟོང་པ་འདི་ཚུ་འབུལ་ཆེན་ད་ཨ་ནི་སྦེ་འབུལ་ཆེན་ཚར་གསུམ་གསུམ་དེ་རེ་མར་ལས་ཡར་ཕུལ་ལོ་རྒྱུས་མས། ཨ་ནི་བརྒྱད་སྟོང་པ་འདི་ཧེ་མ་འབད་བ་ཅིན་ཕར་སྤུ་ན་ཁ་བལ་པོའི་ལྷ་ཁང་ནང་ཡོདཔ་ཨིན་ཟེར་མས་པ། ཏེ་བལ་པོའི་ལྷ་ཁང་ནང་ཡོདཔ་ད་ལུ་ལོག་ཤུལ་ཤུལ་ལས་དེ་ལས་ཏེ་རྫོང་མེ་བཞེས་པའི་གི་སྐབས་ལུ་ད་ཨ་ནི་བརྒྱད་སྟོང་པ་འདི་ཚུ་ཡང་ཏེ་བཅོམ་ལྡན་མེ་ལྷ་གི་ཞལ་ཏ་ལུ་ཞལ་དུ་ལུ་སྦྱིན་སྲེག་སྦེ་ཕུལ་ཚར་འོང་ནི་མས་ལགས། ཏེ་ད་རེས་ནངས་པ་མཇལ་ནི་མིན་ནུག། ལོ་རྒྱུས་ཙམ་ཅིག་ར་ཨིན་མས་ཟེར་ཞུ་དོ། ད་ཨ་ནི་ལས་འབད་ཏེ་ད་དཔལ་འབྲུག་པ་རིན་པོ་ཆེ་ཏེ་ད་སྐྱབས་ཆ་ལས་འབུལ་བ་འདི་ཚུ་མ་བཏུབ་བཏུབ་སྦེ་བཞེས་སྦེ་སྦེ་ད་ཨ་ནི་ལུ་གཞི་བཞག་སྟེ་ཡབ་བསྟན་པའི་ཉི་མའི་གི་ཏེ་སྐུ་གདུང་མཆོད་རྟེན་དངུལ་འབུམ་གྱི་བྱང་ཆུབ་མཆོད་རྟེན་ཅིག་བཞེངས་ནི་གི་ཐུགས་བཞེད་གནང་། ཏེ་ཨ་ནི་ལས་འབད་ཏེ་མར་ལས་ཡར་འབད་ཏེ་སྐྱབས་ཆ་ཁ་ཐུག་ལས་ཡར་ཏེ་ཕུལ་མི་གི་འབུལ་བ་འདི་ཚུ་བསྣམས་བྱོན་སྦེ་སྦེ་ཏེ་ལོག་སྟེ་ར་ཡར་ཏེ་ང་བཅས་ར་རྟ་མགོ་ཆོས་དབྱིངས་རྫོང་ལུ་བྱོནམ་སྨོ་ཤིག་ལགས། ད་རྟ་མགོ་ཆོས་དབྱིངས་རྫོང་ལུ་བྱོན་སྦེ་སྦེ་ད་ཨ་ནི་འོ་ཏེ་ཐུགས་བཞེད་གནང་ཞིནམ་དེ་ལས་ཏེ་ད་ཨ་ནི་ལུ་གཞི་བཞག་སྟེ་གི་སྦེ་ཏེ་ད་ང་བཅས་ར་ད་ཨ་ནི་འདི་ཚུ་བཞེངས་ནི་གི་ཐུགས་བཞེད་གནང་ནུག་ཟེར་མས། དེ་ལས་སྦེ་སྐྱབས་ཆ་ལུ་ཚར་གཉིས་བྱོན་ཡི་ཟེར་མས་པ། ང་བཅས་དཔལ་འབྲུག་པ་རིན་པོ་ཆེ་དང་པ་འདི་ཨ་ནི་མས། རུང་སྐྱབས་ཆ་གི་ཕྱུགཔོ་དར་ཕྱུག་རྒྱལ་མཚན་གྱིས་གདན་འདྲེན་ཞུ། དབང་དང་ཆོས་ལུང་འདི་ཚུ་ཞུ། ཏེ་གཉིས་པ་འདི་ང་བཅས་ར་དཔལ་འབྲུག་པ་རིན་པོ་ཆེ་གིས་ཆོས་སྲིད་ལུགས་གཉིས་ཀྱི་ཏེ་ད་དབང་བསྒྱུར་ཚར་ཞིནམ་ང་བཅས་ཀྱི་ལྷོ་ལུངམ་འདི་ཏེ་དེ་ཁར་འདི་དབང་བསྒྱུར་ནི་གི་ཕྱག་བཞེས་བཀྲམ་མི་ག་ཨིན་མས། ད་ཨ་ནི་རྒྱུ་ས་ཞིནམ་ལས་ད་རུང་སྒ་སྐོར་ཟེར་ཚར་བྱོན་ནི་འདུག་པ། ཞབས་སྐོར་ཏེ་ག་ཏེ་ད་ཨ་ནི་བྱོན་མི་སྐབས་ལུ་སྐྱབས་ཆ་ལུ་ཚར་ཅིག་བྱོན་ཡི་ཟེར་མས། ད་ཨ་ནི་ལས་འབད་ཏེ་ད་ང་བཅས་ར་དཔལ་འབྲུག་པ་རིན་པོ་ཆེ་ཏེ་ཁོ་ར་དང་གཅིག་ཁར་ཡར་བོད་ལས་མར་ཕྱག་ཞུ་འོང་མི་གི་ཏེ་གྲྭ་པ་ཡང་ལེ་ཤ་ཡོད་པའི་གི་ཁར་ལུ་ཏེ་ནཱ་འབྲུག་ལས་ཏེ་ད་ང་བཅས་ར་ཆོས་ཞུ་མི་ཆོས་ལུང་དབང་ལུང་ཞུ་མི་ཏེ་ཞབས་སར་བཅར་མི་ཏེ་སློབ་མ་ལེ་ཤ་ཐོན་ཡོདཔ་ལས་དེ་ལས་སྐུ་འཁོར་མང་སུ་མང་སུ་སྦེ་འགྱོ་སྦེ་ད་གདན་ས་ཅིག་ད་དེ་ཚུ་ཆོས་སྡེ་ཅིག་མ་བཙུགས་པ་ཅིན་ད་སྡོད་སའི་གི་གནས་སྟངས་ཀྱིས་ད་ཨ་ཙི་ཙི་ལཱ་ཁག་འདུག་མནོ། ད་ཨ་ནི་ཆོས་སྡེ་ཅིག་ཏེ་གདན་ས་དང་པ་བཅག་ནི་གི་ཏེ་ཐུགས་བཞེད་གནང་བ་ད་ཆོས་སྡེ་ཅིག་ལོགས་སུ་སྦེ་བཏབ་ནི་སྦེ་ཏེ་ང་བཅས་ར་ཡར་ལས་མར་ཏེ་ར་ལུང་གི་གདན་ས་བརྒྱུད་པའི་གི་ད་ཆོས་སྡེ་ངོ་མ་འདི་ད་ནཱ་བཏབ་དགོ་པས་ད་སྨོ་ཤིག་ལགས། ད་བོད་ལུ་ཏེ་དེ་གོ་ལས་ཏེ་ཡར་གྱི་ཏེ་ད་སྲིད་ཀྱི་གནས་སྟངས་ལས་བརྟེན་ཏེ་གིས་ཏེ་ཚར་གཅིག་ཚར་གཅིག་ཅིག་གདན་ས་ཡོད་རུང་ཆ་མཉམ་ར་ཏེ་རོགས་ཀྱི་ལག་པར་ཚུད་པའི་གོ་ལས་ཏེ་ཡར་ལུ་གདན་ས་བརྒྱུད་པ་འདི་ད་མིན་ནུག་པ་ཏེ། ཏེ་ད་སྤྱིར་བཏང་གི་ལྷོ་འབྲུག་ཟེར་སླབ་མས། ཏེ་ལྷོ་འབྲུག་ཟེར་རུང་གདན་ས་བརྒྱུད་པ་འདི་ར་འབད་དོ་བ། ཏེ་ཡར་ང་གུ་ལས་མར་ཡང་ཞུ་ཡི། ད་ཨ་ནི་སྦེ་ཏེ་ཨ་ནི་སྦེ་འབད་འབད་འབད་དེ་ལས་ཏེ་དེའི་གུ་ལུ་ཏེ་ཡབ་བསྟན་པའི་ཉི་མའི་གི་སྐུ་གདུང་མཆོད་རྟེན་བཞེངས་ནི་ལ་སོགས་པའི་གི་ད་ཨ་ནི་འབད་ནི་གི་དོན་དག་ལུ་ཏེ་ད་གཙུག་ལག་ཁང་ཅིག་བཞེངས་ནི་སྦེ་ཐུགས་བཞེད་གནང་སྟེ་གིས་སྦེ་ད་ག་ཏེ་དྲག་ག་ཟེར་ཏེ་ད་ཏེ་ང་བཅས་ར་རང་བྱུང་ཁརྶ་པ་ཎི་གི་སྐུ་མདུན་ལུ་ཏེ་ཐུགས་དམ་གྱི་བརྟག་པ་ཞུཝ་ད་ལུ་ཏེ་རང་བྱུང་ཁརྶ་པ་ཎི་གི་སྐུ་མདུན་ལུ་ཐུགས་དམ་གྱི་བརྟག་པ་ཞུཝ་ད་ལུ་ཚར་གསུམ་ཞུ་རུང་ར་ད་ཨ་ནི་ཐུགས་དམ་གྱི་བརྟག་པ་འདི་ཏེ་ཡར་ལྕགས་རི་ལུ་གདན་ས་བཅག་དགོ་པས་ཏེ་ཐོན་ཐོནམ་ཨིན་པས། ཏེ་དེ་ཧེ་མ་ཏེ་ང་བཅས་ར་གི་དཔལ་འབྲུག་པ་རིན་པོ་ཆེ་ཡར་གླིང་བཞི་ཏེ་སྨན་རྩིས་ཕུག་དང་སྟག་འབྲོག་བ་རི་གཤོང་ལས་མར་སྦེ་མར་བྱོནམ་ད་ལུ་ཏེ་མར་རྡོར་གདན་ནང་ལྷོདཔ་ད་ལུ་ཨ་ནཱ་ལས་ཏེ་ཁོ་གི་ཆིབས་གཡག་ཉི་མ་སེང་གེ་ཟེར་མི་འདི་གིས་ཨ་ནཱ་ལས་ཏེ་ཆུ་ཕར་ཁ་ད་ཐོན། ཏེ་ཕར་ལས་ཡར་ལྕགས་རི་གི་ཁ་ཐུག་ཡར་ཚལ་མ་ནང་འགྱོ་ཉལ་སྡོད་དེ་གིས་སྦེ་ཏེ་དེ་སྒང་ལས་ར་ཏེ་ལུང་བསྟན་ཅིག་ཨ་ནི་འོག་ལུ་ར་བྱུང་ནུག་པ་སྨོ། ད་ཨ་ནི་གིས་སྦེ་ཏེ་དེ་ལས་ད་ཨ་ནི་ལྕགས་རི་ལུ་བབས་ཏེ་གིས་སྦེ་ཏེ་ད་དཔལ་ཡེ་ཤེས་མགོན་པོ་གིས་ཏེ་ལུང་བསྟན་ཏེ་དེ་སྦེ་ར་ལྕགས་རི་ལུ་གདན་ས་བཏབ་པ་ཅིན་ཏེ་ལེགས་ཤོམ་འདུག་ཟེར། ཏེ་བྲག་འདི་བཟོ་བལྟ་བ་ཅིན་ཏེ་ང་བཅས་ར་ལྕགས་རི་གི་ཏེ་བྲག་འདི་ཏེ་ཡུདཔ་ཅིག་བྱ་རོག་གི་མཆུ་བཟུམ་སྦེ་ཏེ་ཡོད་པས་ཟེར་མས་པ། བྱ་རོག་གི་མཆུ་ཏོ་བཟུམ་སྦེ་འདྲ་བའི་གུ་ལུ་ཏེ་སྒྲུབ་པ་བྱས་ན་བསྟན་པ་མཐའ་རྒྱས་སུ་འགྱུར་རོ་ཟེར་ཡེ་ཤེས་མགོན་པོ་གིས་ལུང་བསྟན་མི་གི་ཁར་ལུ་ལྷག་པར་དུ་ཏེ་ཨོ་རྒྱན་གུ་རུ་རིན་པོ་ཆེ་གི་ལུང་བསྟན་ནང་ལུ་ཆུ་གཉིས་བར་དུ་སྒྲུབ་པའི་སྲོག་བཟུང་བྱ་ཟེར་གསུངས་ཏེ་ཡོད་ཟེར། ཨ་ནི་ཆུ་གཉིས་འདི་ཏེ་ང་བཅས་ནཱ་ད་བ་རི་གཤོང་གི་ནང་ལས་མར་འོང་མི་གི་ཏེ་རྡོར་གདན་ནང་གི་ཕར་ལས་ཕར་གྱི་ཆུ་འདི་དང་ཏེ་ལྕགས་རི་གི་རི་ཚུར་ལས་མར་ཐོན་མི་གི་ད་ལུང་ཤུར་ཅིག་ཡོདཔ། ད་ཨ་ནི་གཉིས་ཀྱི་བར་ན་གུ་ལུ་ཏེ་ད་རི་གི་བཟོ་ལྟ་འདི་ཏེ་ང་བཅས་ར་ཏེ་ཨ་ནི་དོན་ཧིང་ལྕགས་རི་གི་རི་འདི་བལྟཝ་ད་ལུ་ཏེ་དོན་ཧིང་ཡར་ལྷོང་བཞགཔ་བཟུམ་སྦེ་ད་ཨ་ནི་སྦེ་ཡོད་པས། ད་ཨ་ནི་ཏེ་ད་ཨ་ནི་དང་འཁྲིལ་ཏེ་གིས་སྦེ་དེ་ལས་ད་ལྕགས་རི་ལུ་གདན་ས་བཏབ་སྟེ་སྦེ་ད་ཨ་ནི་གུ་ཐུགས་བཞེད་གནང་། ཏེ་དེ་དོན་ཧིང་འདི་ག་ཅི་སྨོ་ཟེར་བ་ཅིན་དཔེ་བཞག་པ་ཅིན་ཏེ་ད་བསྟན་པའི་གི་སྲོག་གི་སྙིང་པོ་ཆགས་སའི་གི་གནས། ཏེ་ང་བཅས་ཀྱི་ད་དཔལ་ལྡན་འབྲུག་པའི་གི་ད་གདན་ས་བརྒྱུད་པ་གི་སྲོག་གི་སྙིང་པོ་ངོ་མ་འདི་ད་ཨ་ནཱ་ལུ་ཏེ་ལྕགས་རི་ཏེ་ད་གདན་ས་གི་མིང་ལུ་འབད་བ་ཅིན་ལྕགས་རི་རྡོ་རྗེ་གདན་ཟེར། ཏེ་ལོག་ཤུལ་ཤུལ་གཙུག་ལག་ཁང་བཞེངས་ཚརཝ་ད་ལུ་གཙུག་ལག་ཁང་གི་ཏེ་མིང་འདི་ལུ་ཏེ་ལྕགས་རི་བདུད་འདུལ་ཕོ་བྲང་ཟེར་ལོག་ཤུལ་ཤུལ་ཨ་ནི་སྦེ་བཏགས་ཏེ་ཡོད་ལགས། ད་ཨ་ནི་འབད་བ་ཅིན་ཏེ་ང་བཅས་ར་སྤྱི་ལོ་འབད་བ་ཅིན་1620། གནམ་ལོ་འབད་བ་ཅིན་ལྕགས་སྤྲེལ། ཏེ་ཟླཝ་ལྔ་པའི་གི་ཚེས་21ལུ་ཏེ་གཟའ་སྐར་འཕྲོད་སྦྱོར་དང་བསྟུན་ཏེ་གིས་སྦེ་ཏེ་ཡར་ལྕགས་རི་ལུ་བྱོན། དེ་ལས་ཏེ་ད་མར་ཏེ་ང་བཅས་ར་ས་བརྟག་པ་ས་སྦྱང་བ་ས་བླང་བ་ཟེར་ཏེ་ས་བརྟག་སྦྱང་བླང་ཡི་གི་རིམ་པ་འདི་ཚུ་ཡང་ཏེ་ཕར་ཏེ་ད་རིམ་པ་ཏེ་ཆོ་ག་གི་གཞུང་འདི་ཚུ་ནང་ལས་ད་རིམ་པ་བཞིན་དུ་ཏེ་ཐོན་མི་དང་འཁྲིལ་ཏེ་གིས་ས་བརྟག་བླང་སྦྱང་ཡི་གི་རིམ་པ་འདི་ཚུ་མཛད་སྦེ་སྦེ་ད་ཨ་ནཱ་ལུ་ཏེ་ད་ང་བཅས་ར་གདན་ས་གི་འགྱམ་བཙུགས་ཏེ་གིས་སྦེ་ཏེ་ལྕགས་རི་ཏེ་རྡོ་རྗེ་གདན་གྱི་གཙུག་ལག་ཁང་ཏེ་བཞེངས་ནི་གསར་དུ་བཙུགས་བཙུགས་བཞེངས་བཞེངསམ་ཨིན་མས་ལགས། ད་ཨ་ནི་སྦེ་འབད་སྦེ་ཏེ་དེ་ལས་ལྕགས་རི་རྡོ་རྗེ་གདན་གྱི་ཏེ་བདུད་འདུལ་ཕོ་བྲང་བཞེངས་ནི་འགོ་བཙུགས་ཏེ་གིས་སྦེ་ད་ཨ་ནི་གི་སྐབས་ལུ་དེ་ལས་ཏེ་བླ་མ་ལུ་མི་ཕྱེད་པའི་གི་དད་པ་དང་ལྡན་པའི་གི་ཏེ་ད་ལུ་རྟ་མགོ་གི་ཆོས་རྗེ་མི་ཕམ་ཚེ་དབང་བསྟན་འཛིན་ལགས། ཆོས་རྗེ་འབྲུག་པ་ཀུན་ལེགས་ཀྱི་གདུང་འཛིན་ཏེ་ཁོང་ར་གདུང་དཔལ་ལྡན་འབྲུག་པའི་གདུང་གཅིག་ཨིན། ཏེ་ཁོ་གིས་གནམ་མེད་ས་མེད་དད་པ་བསྐྱེད་དེ་བླ་མ་གིས་ཨ་ནི་སྦེ་གདན་ས་བཅག་པ་ཅིན་ད་སྦྱིན་བདག་འདི་ང་ར་གིས་ག་དེ་འབད་ཚུགས། ང་རའི་ཁ་ཐུག་ལས་ཐོན་ཏེ་གིས་འབད་ནི་ཨིན་ཟེར་ད་མར་ཁོ་གིས་དེ་སྦེ་ཞུ་ཡི་གི་ཁར་ལུ་ཏེ་དེ་ལས་ད་ནཱ་ལྷོ་ལུང་པ་ཡོད་མི་ང་བཅས་ར་ཏེ་ད་དཔལ་འབྲུག་པ་རིན་པོ་ཆེ་ལུ་ཏེ་དད་པ་མོས་གུས་ཡོད་མི་སྦྱིན་བདག་འདི་ཚུ་གིས་ཁས་བླངས་ཐོན། ཏེ་ལཱ་འབད་ནི་འདི་ཡང་ཏེ་ད་སྐྱབས་རྗེ་དཔལ་འབྲུག་པ་རིན་པོ་ཆེ་ཁོ་རའི་གི་ལྟ་བུ་ན་བུ་ཕྱག་ཞུ་ཡོད་མི་གི་ཏེ་བོད་ལས་མར་འོང་མི་གྲྭ་པ་ང་བཅས་ནཱ་འབྲུག་ལས་ཀྱི་སློབ་མ་གྲྭ་བུ་སློབ་འདི་ཚུ་ཏེ་ཆ་མཉམ་གྱིས་ཏེ་གཅིག་ཁར་ཏེ་ལྷག་པར་དུ་ནཱ་བཀའ་བརྒྱུད་པའི་གི་སྦྱིན་བདག་འདི་ཚུ་གིས་ཏེ་ཁས་བླངས་ཐོན། ཏེ་གཙུག་ལག་ཁང་བཞེངས་ནི་གི་ཏེ་ད་ཨ་ནི་སྦེ་འབད་འབད་འབད་དེ་ལས་ཏེ་ཉིནམ་ཉིནམ་ཏེ་བླ་མ་གིས་ཏེ་ང་འདི་ལོ་ཉིནམ་ཉིནམ་ཏེ་ཨ་ནི་ང་བཅས་ར་ཏེ་སྦྱིན་བདག་གྲྭ་བུ་སློབ་འདི་ཚུ་ཆ་མཉམ་ར་ཏེ་ད་ལཱ་འབད་ཕྱི་རུ་ཕྱི་རུ་ཏེ་ད་དཔལ་འབྲུག་པ་རིན་པོ་ཆེ་གི་ཞབས་ས་ལས་ཏེ་ང་བཅས་ར་གི་བཀའ་བརྒྱུད་པའི་གི་ཕྱག་ཆེན་ཆོས་དྲུག་ལ་སོགས་པའི་གི་གདམས་ངག་འདི་ཚུ་ད་ཨ་ནི་སྦེ་ཞུ་ཡི་ཞུ་ཡི་ཉམས་ལེན་འབད། ད་ ད་ཨ་ནི་སྦེ་ཏེ་གཙུག་ལག་ཁང་འདི་ཏེ་ད་ཡུདཔ་ཅིག་གཙུག་ལག་ཁང་བཞེངས་ནི་གི་ཏེ་རོགས་